ཡ་ལགས་སོ། ད་ཁ་ཙ་གི་འཕྲོ་མཐུད་ཞུ་གེ་སྨོ་ལགས། ད་ནཱ་ལས་མར་ཏེ་ཁ་ཙ་གི་འཕྲོ་མཐུད་ནང་ལུ་ད་ལྷ་སྲས་དགྲ་ལྷ་རྩེ་རྒྱལ་ཟེར་མི་འདི་ག་གིས་མཁྱེན་སྨོ་ཤིག་ལགས། གེ་སར་རྒྱལཔོ་ཁོ་རའི་གི་ཕོ་རྒནམ་ཏེ་རྒྱ་ཚ་ཞལ་དཀར་གྱི་སྲས་ཨིན། ད་ཁོ་གླིང་གི་དཔོན་སྦོམ་ཤོས་ཅིག་ཨིན། ད་གེ་སར་མེད་པའི་གི་ཤུལ་ལུ་ཏེ་གླིང་གི་རྒྱལ་ཚབ་ཟེར་སླབ་རུང་གླིང་གི་དཔོན་ཟེར་སླབ་རུང་ཁོ་ཨིན་པས་ལགས། ད་ཨ་ནི་ཁོ་གིས་དེ་ལས་ཏེ་གླུ་ཅིག་བཏང་ཡི་ཟེར་བཞག་ཡི་ལགས། ད་གླུ་འདི་ད་ཡོད་ཚད་ཅིག་འདི་ད་ནཱ་ལས་མར་འགྲེལ་བཤད་རྐྱབ་སྟེ་གི་སྦེ་ཞུ་དགོཔ་མིན་འདུག། ད་གཙོ་བོ་ངོ་མ་འདི་ད་གེ་སར་རྒྱལཔོ་འདི་ལོག་བྱོན། ད་ཨ་ནི་འབདཝ་ད་ལུ་ཁོ་གིས་འབུལ་བ་ཕུལ་ཆ་ཚུ་ཕུལ་འབདཝ་ད་ལུ་ད་ཨ་ནི་དང་པ་ར་དེ་ལས་ཏེ་ད་རེས་འདི་ནང་ལུ་གེ་སར་ལོག་བྱོན་པའི་རྟགས་དང་རྟེན་འབྲེལ་འདི་ཚུ་བཟང་། ག་ཅི་ཏེ་ཕུན་སུམ་ཚོགས་པའི་གི་ལོ་རྒྱུས་ཨིན་པས། དེ་ལས་གཉིས་པ་ཟེརཝ་ད་ལུ་དེ་ལས་ཁོ་ར་གི་ཏེ་འབུལ་བ་དགུ་ཚན་ད་ཨ་ནི་འདི་ཚུ་གི་བཤད་པ་རྐྱབ་སྟེ་གི་སྦེ་དེ་ལས་ཏེ་གེ་སར་ལུ་ཞུཝ་ཨིན་པས། དེ་ལས་གསུམ་པ་ཟེརཝ་ད་ལུ་དེ་ལས་ཏེ་གེ་སར་རྒྱལཔོ་འདི་རྒྱ་གར་ལུ་བྱོན། དམྱལ་བ་ལུ་བྱོན། ད་ཨ་ནི་འདི་ཚུ་གི་ལོ་རྒྱུས་འདི་ཚུ་དེ་ལས་ཏེ་ཆ་ཚང་སྦེ་ཞུཝ་ཨིན་པས། དེ་གི་ནང་དོན་ཉིད་ལས་དམྱལ་བ་ཟེར་མི་འདི་ཏེ་ག་དེ་སྦེ་འདུག་ཟེར། དམྱལ་བ་ཟེར་མི་འདི་རྒྱུ་ག་ཅི་ལས་བརྟེན་ཏེ་སྐྱེཝ་ཨིན་ན། ས་གོ་ག་ཏེ་ཟེར་མི་འདི་ཁར་འདུག། དེ་ནང་ལུ་སྡུག་བསྔལ་ག་ཅི་བཟུམ་འདུག་ཟེར། ཨ་ནི་བཟུམ་མའི་གི་ལོ་རྒྱུས་འདི་ཚུ་དེ་ལས་ཏེ་ཆ་ཚང་སྦེ་དེ་ལས་ཏེ་དྲི་བ་ཞུཝ་ཨིན་པས་ལགས། ད་དེ་ལས་མཇུག་ར་ཏེ་ཁོ་ར་གི་སྐྱིད་སྡུག་བཟུམ་ཅིག་ཞུཝ་ཨིན་པས་ལགས། ད་རྒྱལཔོ་རིན་པོ་ཆེ་ཟེར་སླབ་མས་ལགས། ད་ཉིནམ་ད་རེས་ལས་འགོ་བཙུགས་ཏེ་གི་སྦེ་ཁྱོད་ནཱ་ལས་ཕར་ད་ཏེ་ང་བཅས་འབངས་མི་སེར་དང་བློན་པོ་དེ་ལས་རྒྱལ་ཁབ་སྐྱོང་མི་ཆ་ཁྱབ་ཀྱིས་ལཱ་ག་ཅི་ར་འབད་དགོཔ་ཡོད་ག་ཏེ་དེ་ཚུ་བཀའ་གནང་ད་ཟེར། དེ་ལས་ཁྱོད་རའི་གི་ནཱ་ལས་ཕར་གྱི་ཏེ་མཛད་པ་འདི་ཚུ་འཕྲིན་ལས་འདི་ཚུ་དེ་ལས་ག་ཅི་ར་ཡོད་ག་ཟེར། ད་ཁྱོད་ར་བཟུམ་ཅིག་འབད་སོང་ཅི་རུང་ད་ནཱ་ལས་ཕར་ད་ཏེ་ད་ང་བཅས་ར་གི་གླིང་དཀར་སྟོད་ཀྱི་རྒྱན་ཆ་སྦེ་ཏེ་ཡུན་རིངམོ་སྦེ་དེ་ལས་ཏེ་བཞུགས་དགོ་ཟེར། འཕེལ་འགྲིབ་མེད་པར་གསལ་འགྲིབ་མེད་པར་སྦེ་ད་ཨ་ནི་སྦེ་བཞུགས་དགོ་ཟེར། དེ་ལས་ད་ང་བཟུམ་ཅིག་འབད་སོང་ཅི་རུང་ར་ད་ཡབ་རྒྱ་ཚ་ཞལ་དཀར་འདི་གཤགས་སོང་བའི་གི་ཤུལ་མ་ལུ་ཏེ་ཡུམ་འགོག་བཟའ་ལྷ་མོ་དང་ང་བཅས་གཉིས་ཨིན་ཟེར། ཏེ་ཨ་ནི་གི་གཉིས་ཀྱི་ད་ཕམ་ཟེར་སླབ་རུང་འགོ་སྟོད་ཀྱི་དཔོན་ཟེར་སླབ་རུང་ཚེ་འདི་དང་ཕྱི་མ་གཉིས་ཀྱི་ལམ་སྟོན་གནང་མི་ཟེར་སླབ་རུང་ཁྱོད་ར་ཨིན། དེ་འབད་ནི་འདི་གིས་ང་བཅས་མ་བུ་གཉིས་ཀྱི་དོན་དག་ལུ་ཚེ་འདི་དང་ཕྱི་མ་ཕན་པའི་གི་ཞལ་བཀོད་འདི་ཚུ་ད་ལྟོ་ཡང་གནང་ཡི། ནཱ་ལས་ཕར་རིམ་པ་བཞིན་དུ་གནང་སྟེ་གི་སྦེ་བཀའ་དྲིན་བསྐྱང་དགོ་ཟེར། ཏེ་དེ་སྦེ་ཞུ་བ་ཕུལཝ་ཨིན་པས། དེ་ལས་འདི་དང་བསྟུན་ཏེ་སྦེ་གི་ད་ཁོ་གིས་ཏེ་དགེ་བ་སྒྲུབ། ཁོ་རའི་གི་ཕ་ཡབ་རྒྱ་ཚ་ཞལ་དཀར་འདི་གཤགས་པའི་གི་ཤུལ་མ་ལུ་དེ་ལས་ཡབ་རྒྱ་ཚ་ཞལ་དཀར་གྱི་རྒྱུ་ནོར་ལོངས་སྤྱོད་འདི་ཚུ་ཏེ་ཁོ་ར་གིས་བརླག་སྦེ་འབད་བའི་ལོ་རྒྱུས་མེན་པར་དེ་ལས་ཏེ་རྒྱུ་ནོར་ལོངས་སྤྱོད་འདི་ཚུ་ལུ་ཆོས་ཕྱོགས་ལུ་བཏང་བའི་གི་ལོ་རྒྱུས་འདི་ཚུ་ཞུཝ་ཨིན་པས། བུ་ལེགས་ཤོམ་ཅིག་ཡོད་པ་ཅིན་ཕ་མའི་གི་རྒྱུ་ནོར་འདི་རང་གིས་ག་ཐོབ་གུ་ཐོབ་སྦེ་མི་བརླག་ཟེར་ཨིན་པས་ལགས། ཕ་མ་གིས་བསགས་བཞག་མི་གི་རྒྱུ་ནོར་འདི་རོགས་ཕམ་རང་གི་སྟེང་ཁ་ལས་མར་ཏེ་བཏང་དགེ་བ་གི་ཁ་ཐུག་འབད་ཡི་ཟེར་མས། ཏེ་བུ་ག་མེད་གུ་མེད་ཅིག་ཡོད་པ་ཅིན་རང་གིས་སྒྲུབ་ནི་མེད་ས་རོགས་ཕ་མ་གིས་སྒྲུབ་བཞག་མི་གི་རྒྱུ་འདི་རང་གིས་བརླག། ཕ་མའི་གི་དོན་དག་ལུ་ག་ནི་འབད་ནི་མེད་པས། ད་ཨ་ནི་སྦེ་འབད་མི་གི་འཇིག་རྟེན་ནང་ལུ་ཕུངམ་ཨིན་ཟེར་མས། ད་ཨ་ནི་བཟུམ་འབདཝ་ད་ལུ་དཔེ་སྟོན་མི་ཨིན་མས་ལགས། དཔེ་སྟོན་མི་ཨིན་པས། མི་ཉམ་ཆུང་ཨིན་རུང་ཕྱུགཔོ་ཨིན་རུང་རང་གི་ཕ་མའི་རྒྱུ་ནོར་འདི་རང་གིས་ག་ཐོབ་སྦེ་ལོངས་སྤྱོད་སྦེ་བརླག་ནི་མེད་པར་ཕ་མའི་གི་རྒྱུ་ནོར་འདི་ཕ་མ་གི་གུ་ལས་མར་དེ་ལས་བཏང་དགོ་པའི་གི་ལོ་རྒྱུས་འདི་ཚུ་ཏེ་གསུངམ་ཨིན་པས་ལགས། ཏེ་ད་ཁོ་གིས་ཞུཝ་ཨིན་པས། ད་ང་ར་གི་ཕ་ཡབ་རྒྱ་ཚ་ཞལ་དཀར་འདི་གིས་གཤགས་པའི་གི་ཤུལ་མ་ལུ་ཏེ་ཁོ་གིས་དགེ་རྩ་བཟུམ་སྦེ་ད་དེ་ལས་ཏེ་ལྷ་ཁང་བཞེངས་མི་ལོ་རྒྱུས་མས། ལྷ་ཁང་སྦོམ་སྦེ་ཀ་བ་80་ཐམ་པ། ཏེ་དེ་ཚུ་མ་པ་ག་ཅི་ལོ་ཕ་བཞེངས་ཡོད་པའི་སྒང་ལས་ཧ་ལུ་ཡ་ལུ་བཞེངས་བཞེངསཔ་ཡོད་ནུག་མས། ཏེ་ཡ་ལུ་ཁོ་ར་གི་ཕ་གི་དགེ་རྩ་སྦེ་བཞེངས་མི་ལོ་རྒྱུས་ཨིན་པས་ལགས། དེ་ལས་ནཱ་ལས་མར་ལུ་ལྡེབས་རིས་གསེར་དང་དངུལ་གྱི་ལྡེབས་རིས་འདི་ཚུ་བྲིས། དེ་ལས་ཏེ་སྔགས་གསར་མ་དང་རྙིང་མ་གི་རྒྱུད་ལས་ཐོན་མི་གི་སྐུ་འདི་ཚུ་ཆ་ཚང་སྦེ་བཙུགས། ད་ཨ་ནི་སྦེ་བཞེངས་ཡི་ཟེར་མས། ད་ཨ་ནི་འདི་ཕ་གི་དོན་དག་ལུ་བསོད་ནམས་བསག་ནི་གི་སྐུ་རྟེན་འདི་ཨ་ནི་ཨིན་ཟེར་མནོ་བསམ་བཏང་མས་ཟེར་མས། དེ་བཟུམ་སྦེ་ད་གསེར་དང་དངུལ་སྤྲོད་དེ་གི་སྦེ་རྟ་གི་རྟ་དྲེལ་གྱི་རྒྱབ་12་ལང་མི་གི་གསེར་དང་ག་ཅི་ལོ་ཤོག་གུ་ཨ་ནི་སྦེ་ཉོ་ཡི་ཟེར་ཨིན་པས་ལགས། དེ་ལས་ཏེ་ཤོག་གུ་ཉོ་ཞིནམ་ད་དེ་ལུ་ཡི་གུ་བྲི་མི་དེ་ལས་ག་ཏེ་གུ་ཏེ་ལས་འཚོལ་ཏེ་གི་སྦེ་ད་དེ་ནང་ལུ་དེ་ལས་ཏེ་བྱིན་རླབས་ཆེ་བའི་གི་ཚལ་འདི་ཚུ་བླུགས་སྦེ་ཏེ་བཀའ་འགྱུར་བསྟན་འགྱུར་གྱིས་གཙོས་པའི་གི་བཀའ་མདོ་སྔགས་ཀྱི་ཏེ་ཡོད་རིགས་ཡོད་ཚད་ཅིག་ཡི་གུ་བྲིས་ཏེ་གི་སྦེ་གསུང་རྟེན་ཏེ་དེ་སྦེ་བཞེངས་ཅི་ཟེར་སླབ་མས། ཏེ་ཨ་ནི་ཕ་གི་དོན་དག་ལུ་གསུང་རྟེན་བཞེངས་བཞེངསམ་ཨིན་ཟེར་སླབ་མས། དེ་བཟུམ་སྦེ་ས་དང་རྡོ་རྒྱུ་རིན་པོ་ཆེ་དེ་ལས་ཙན་དན་གྱི་ཤིང་ལྷ་ཤིང་གི་རིགས་འཇིག་རྟེན་ན་ཡོད་པའི་གི་ནོར་རྫས་འདི་ཚུ་ག་ར་སྤུངས་ཞིནམ་སྦེ་བྱང་ཆུབ་མཆོད་རྟེན་ད་ཨ་ནི་སྦེ་བཞེངས་ཅི་ཟེར། དེ་ལས་ཏེ་ཨ་ནི་འདི་ཚུ་དེ་ལས་ད་གླིང་གི་བླ་མ་དགའ་རབ་བརྟན་ཟེར་འདུག་པས། ཨ་ནི་ཚུ་གིས་གཙོས་པའི་གི་བླམ་100ཐམ་པ་སྦེ་སྤྱན་དྲངས་ཞིནམ་སྦེ་ད་ཨ་ནི་འདི་ཚུ་གིས་ག་ཅི་ལོ་མཆོད་རྟེན་གྱི་ཐིག་ཚད་འདི་ཚུ་འཁྲུལ་བ་མེད་པ་སྦེ་རྐྱབ་སྟེ་གི་སྦེ་ད་ཨ་ནི་སྦེ་བཞེངས་ཏེ་གི་སྦེ་ཡོད་ཟེར། ད་དེ་བཟུམ་སྦེ་ལྷ་ཁང་གི་མགུ་ཏོ་ཁ་ལས་མར་མཆོད་རྟེན་གྱི་དབུ་ལས་མར་ལུ་དེ་ལས་ཏེ་ཐོག་འདི་ཚུ་བཀལ། གསེར་ཏོག་རྒྱ་ཕིབས་འདི་ཚུ་ད་ཨ་ནི་སྦེ་བཀལ་ཡི་གི་ལོ་རྒྱུས་ཨིན་མས། མདོར་བསྡུ་བ་ཅིན་ཕ་ཡི་དོན་དག་ལུ་སྐུ་གསུང་ཐུགས་རྟེན་གྱི་རྟེན་འདི་ཚུ་ཨ་ནི་སྦེ་ཏེ་གྲུབ་སྟེ་གི་སྦེ་ཡོད་ཟེར། ད་ཨ་ནི་རྟེན་འདི་ཚུ་གྲུབ་ཚར་ཡི་གི་ཤུལ་མ་ལུ་དེ་གི་རབ་གནས་དང་ཏེ་བྱིན་རླབས་འདི་ཏེ་གནང་ནི་གི་དོན་དག་ལུ་དེ་ལས་ཏེ་རྒྱལཔོ་གེ་སར་རྒྱལཔོ་ཁྱོད་ར་སྒུག་སྟེ་བཞུགས་ཡི། ད་ཨ་ནི་གི་སྐུ་གསུང་ཐུགས་རྟེན་གྱི་བྱིན་རླབས་རབ་གནས་འདི་ཏེ་ཁྱོད་ཀྱིས་གནང་ཚུགས་པ་ཅིན་བུ་དགྲ་ལྷ་རྩེ་རྒྱལ་ངེ་གི་བསམ་པ་རྫོགསཔ་ཟེར་རུང་ད་ཨ་ནེམ་ཅིག་ཨིན་པས་ཟེར། ད་ད་རིས་ང་གི་ཁ་ཐུག་ལས་ཏེ་ཞུ་ནི་ཟེར་རུང་ཨ་ནེམ་ཅིག་ར་ཨིན། ཏེ་གླིང་དེ་ལས་ཏེ་རྒྱལཔོ་གེ་སར་ཁྱོད་ཀྱི་ཐུགས་ལུ་ཨ་ནི་བསྣམས་གནང་ཟེར་ཏེ་ལྷ་སྲས་དགྲ་ལྷ་རྩེ་རྒྱལ་གྱིས་ད་ཨ་ནི་སྦེ་ཞུ་ཡི་ཟེར་ཨིན་པས་ལགས། ད་དེ་ལས་ཏེ་དེ་གི་སྐབས་ལུ་དེ་ལས་རྒྱལཔོ་གེ་སར་འདི་གིས་ཡ་ཟེར་ད་ད་རིས་གླིང་གི་འདུ་ར་ཚོགས་ཆེན་དེ་ནང་ལུ་འཛོམས་པའི་ཆ་ཁྱབ་ནཱ་ཉན་ཤིག་ཟེར་སླབ་མས། ང་བྱེས་སྐྱེས་པ་འགྱོ་མི་གི་དོན་དག་གྲུབ་ཅི་ཟེར། དེ་ལས་ད་དེ་ཚུ་ནང་ལུ་ཏེ་གཏམ་དང་ལོ་རྒྱུས་འདི་ཚུ་ཏེ་རིམ་པ་བཞིན་དུ་ཏེ་དེ་སྦེ་ཡོད་ཟེར་སྦེ་ཞུ་ནི། དེ་ལས་ཏེ་མགུར་མ་འདི་གླུ་འདི་དེ་ལས་ཏེ་ཁྲོམ་ཆེན་ཟིལ་གནོན་ཟེར་མི་འདི་ལུ་དེ་ལས་རྟ་དྲངས་ཞིནམ་སྦེ་ཏེ་གླུ་འདི་དེ་སྦེ་བཏང་ཡི་ཟེར། གེ་སར་རྒྱལཔོ་འདི་གིས་ཁོང་གིས་ལན་སྦེ་སྐྱབས་རྒྱལ་བ་རྒྱ་མཚོ་འདུས་པའི་སྐུ། སྒོ་བཅུའི་རྒྱན་ལ་བཞུགས་པར་མཛོད་ཟེར། ས་འདི་ས་ངོ་མ་ཤེས་ན་ཕོ་བྲང་སྟག་རྩེ་གདན་ས་རེད་ཟེར། ད་ང་འདྲ་ང་ངོ་མ་ཤེས་པ་ཅིན་གླིང་གི་བླ་མ་དེ་ལས་ཏེ་གེ་སར་རྒྱལཔོ་ཟེར་མི་འདི་ཨིན་སྨ་རེ་ཟེར། གླིང་གི་བླམ་དང་རྒྱལཔོ་གཉིས་ཆ་ར་གིས་གོ་ཆོད་པའི་གི་ད་ཨ་ནི་སྦེ་ཏེ་གླུ་གསུངམ་མས། ད་ནཱ་ལས་མར་དེ་ལས་ཁོ་ར་གིས་རྒྱ་གར་ལུ་བྱོན་མི་གི་ལོ་རྒྱུས་དེ་ལས་ཏེ་ཁོ་གི་དྲི་བ་དང་འཁྲིལ་འཁྲིལ་བའི་གི་ཨ་ནི་ཚུ་གི་ལོ་རྒྱུས་འདི་ཚུ་ག་ར་ཆ་ཏེ་ཆ་ཚང་སྦེ་གསུངམ་ཨིན་པས་ལགས། ད་དེ་ཚུ་ལོག་ཅི་ལོག་ཅི་གནང་དགོཔ་མིན་འདུག་ལགས། ནཱ་ལས་མར་རྒྱ་གར་གྱི་གནས་ཀྱི་བཤད་པ་རྒྱ་གར་གྱི་རྒྱལ་པོའི་གི་བཤད་པ་ཏེ་རྒྱ་གར་ནང་ལུ་ཆོས་ག་དེ་སྦེ་དར་འདུག་ག་ཨ་ནི་འདི་ཚུ་གི་ལོ་རྒྱུས་འདི་ཚུ་གསུངམ་ཨིན་པས། དེ་ལས་དེ་བཟུམ་སྦེ་གཤིན་རྗེ་ཆོས་ཀྱི་རྒྱལཔོ་ཟེར་མི་འདི་ཚུ་དམྱལ་བ་གི་ལོ་རྒྱུས་གསུངམ་ད་ལུ་ཁོ་གི་དྲི་བ་དང་འཁྲིལ་ཏེ་གི་སྦེ་གཤིན་རྗེ་ཆོས་ཀྱི་རྒྱལཔོ་ཟེར་མི་འདི་དངོས་ཅན་གྱི་མི་ཨིན་མོ་དངོས་མེད་ཨིན་མོ་ཟེརཝ་ད་ལུ་གཉིས་ཆ་ར་ཨིན་པས་ཟེར་སླབ་རུང་བཏུབ་པས་ཟེར་སླབ་མས་ལགས། གཤིན་རྗེ་ཆོས་ཀྱི་རྒྱལཔོ་ཟེར་མི་འདི་རོགས་ཕོ་མི་ཆོས་འབད་མི་གི་མི་དགེ་བ་ཅན་གྱི་མི་འདི་ཚུ་གིས་ཏེ་མཇལཝ་བཟུམ་ཅིག་འབད་བ་ཅིན་ཏེ་སྐུ་ཞི་བ་འཕགས་པ་འཇམ་པའི་དབྱངས་ངོ་མ་ར་ཨིན་པས་ཟེར་ཨིན་པས་ལགས། མི་ཆོས་མེད་པའི་མི་མི་སྡིག་ཅན་ཚུ་གིས་མཇལ་བ་ཅིན་ཏེ་ཐུགས་ཁྲོ་བ་གཤིན་རྗེ་ཆོས་ཀྱི་རྒྱལཔོ་ཟེར་འདྲོག་སི་སི་སྦེ་ད་ཨ་ནི་སྦེ་ཨིན་པས་ཟེར་ཨིན་པས་ལགས། ཏེ་ལས་དགེ་འདུན་གྱི་སོ་སོར་ཕྱེ་བའི་སྐབས་སུ་ལུ་ད་ཨ་ནི་སྦེ་ཏེ་མ་འདྲཝ་མ་འདྲཝ་སྦེ་ད་ཨ་ནི་སྦེ་ཨིན་པས་ཟེར། ད་མདོར་བསྡུ་བ་ཅིན་གཤིན་རྗེ་ཆོས་ཀྱི་རྒྱལཔོ་ཟེར་མི་འདི་ག་ཡང་མེན་པས། འཕགས་པ་རྗེ་བཙུན་འཇམ་པའི་དབྱངས་ཀྱི་སྤྲུལ་པ་ར་ཨིན་པས་གསུངས། དེ་བཟུམ་སྦེ་དམྱལ་བ་ཟེར་མི་གི་ས་ཆ་དེ་ག་ཏེ་ཡོདཔ་ཨིན་ན་ཟེརཝ་ད་ལུ་སངས་རྒྱས་ཀྱི་རྡོ་རྗེ་གདན་ལས་མར་བརྩིས་པའི་གི་དཔག་ཚད་ཨ་ནེམ་ཅིག་ནང་ཡོད་ལོ། གངས་ཏི་སེ་གི་ལས་མར་བརྩིས་པའི་དཔག་ཚད་ཨ་ནེམ་ཅིག་གི་འོག་ལུ་ཡོད་ལོ་ཟེར། འཛམ་བུ་གླིང་གི་འོག་ལུ་ས་ཆ་ཨ་ནེམ་ཅིག་གི་ནང་ན་ལུ་དམྱལ་བ་འདི་ཡོད་ལོ་ཟེར་ཏེ་དེ་སྦེ་བཤད་ནི་འདུག་ཟེར་ཨིན་པས་ལགས། དེ་ནང་དེ་སྦེ་བརྟག་ཞིབ་དཔྱད་བལྟ་བ་ཅིན་དམྱལ་བ་ཟེར་མི་འདི་ག་ཏེ་ཅིག་ཁར་ཡོད་དགོཔ་ཅིག་མིན་འདུག། རང་གི་སེམས་ཀྱི་འཁྲུལ་སྣང་རང་གི་སེམས་ཀྱི་སྡིག་པ་རང་གི་སེམས་ཀྱི་མི་དགེ་བ་འདི་ཚུ་བསགཔ་ད་དེ་ལས་བརྟེན་ཏེ་སྦེ་གི་དམྱལ་བ་ཟེར་མི་འདི་ཚུ་ཏེ་ཨ་ནི་སྦེ་གྲུབ་ཨིན་མས་ཟེར་ཨིན་པས་ལགས། ད་དེ་བཟུམ་སྦེ་དམྱལ་བ་གི་དབྱིབས་ག་དེ་སྦེ་འདུག་ག། སྦོམ་ཆུང་ག་དེ་སྦེ་འདུག་ག། སྡུག་བསྔལ་ག་དེ་སྦེ་འདུག་ག་ཟེར་ཨ་ནི་འདི་ཚུ་གི་ལོ་རྒྱུས་རྒྱུ་ག་ཅི་ལས་བརྟེན་ཏེ་གི་སྦེ་དམྱལ་བ་ནང་སྐྱེཝ་ཨིན་ན་ཟེར་མི་གི་དེ་ལས་ཏེ་དམྱལ་བ་ལུ་ཏེ་ཚ་དམྱལ་བརྒྱད་དང་གྲང་དམྱལ་བརྒྱད་ལོ་ཉེ་འཁོར་ལོ་ཉི་ཚེ་ལོ་ཟེར་མི་གི་ལོ་རྒྱུས་འདི་ཚུ་ད་ཨ་ནི་སྦེ་གསུངམ་ཨིན་པས། དེ་བཟུམ་སྦེ་ དེ་ལས་དམྱལ་བ་ནང་ལུ་ཡུམ་འགོག་བཟའ་ལྷ་མོ་འདི་ག་དེ་སྦེ་སྐྱེས་ཡི་ན་མར་ལས་ག་དེ་སྦེ་ཡར་དམྱལ་བ་ལས་ཡར་དྲངས་ཡི་ག། ད་ཨ་ནི་འདི་ཚུ་གི་ལོ་རྒྱུས་འདི་ཚུ་ཆ་ཚང་སྦེ་གསུངམ་ཨིན་པས་ལགས། ད་འདི་ཚུ་རེ་རེ་བཞིན་དུ་རྒྱས་བཤད་རྐྱབ་ཤེས་མི་དགོ་པས། ད་བཅུད་ནང་ལུ་མཇུག་ལུ་ད་གསུངམ་ཨིན་པས། དོ་རུང་ལགས་ཉིནམ་ད་རིས་ལས་འགོ་བཙུགས་ཏེ་གི་སྦེ་དོ་རུང་ང་ལུ་ཏེ་མ་དང་མཁའ་འགྲོ་མའི་གི་ལུང་བསྟན་འདི་ཚུ་མ་བྱུང་ཚུན་ཚོད་ཀྱི་བར་ན་ཀོ་ལུ་ང་རྒྱལཔོ་གེ་སར་རྒྱལཔོ་ང་ག་ཏེ་མི་འགྱོ། ཕོ་བྲང་བསམ་འགྲུབ་སྟག་རྩེ་གི་ནང་ན་ར་ཏེ་བཞུགས་ནི་ཨིན་ཟེར། ད་འབདན་ཁྱོད་ར་གླིང་གི་སྡེ་པ་གླིང་གི་གོངམ་གི་དཔོན་ཨིན་རུང་འོག་གི་འབངས་མི་སེར་ཨིན་རུང་ག་ཅི་ར་ཨིན་རུང་ད་འབདན་ཁྱེད་ཆ་ཁྱབ་ཀྱི་ལཱ་འདི་གཞན་མེད་སྨ་རེ་ཟེར་སླབ་མས། དམག་རྐྱབ་ནི་ལཱ་མེད། སོ་ནམ་གྱི་ཚོང་རྐྱབ་ནི་གི་ལཱ་མེད་ཟེར་སླབ་མས། ད་འབདན་ཁྱེད་ཀྱི་ལཱ་ངོ་མ་འདི་ཁྱོད་རའི་གི་ལུས་འབྱུང་བ་བཞི་ལས་གྲུབ་པའི་གི་ལུས་ཤ་དང་ཁྲག་ལས་གྲུབ་པའི་གི་ལུས་འདི་མ་ཤིཝ་ཚུན་ཚོད་ཀྱི་བར་ན་ཀོ་ལུ་མདོར་བསྡུ་བ་ཅིན་མ་ཤི་ཚུན་ཚོད་ཀྱི་བར་ན་ཀོ་ལུ་ཆོས་སྒྲུབ་ནི་མ་གཏོགས་ཅིག་ལུ་ལཱ་གཞན་དང་གཞན་འབད་ནི་མེད་སྨ་རེ་ཟེར་མས། ད་འབདན་ག་ར་ཆོས་སྒྲུབ་ཟེར་མས། རྩ་འགེངས་ཏེ་གི་སྦེ། དེ་ལས་ད་ལྷ་སྲས་དགྲ་ལྷ་རྩེ་རྒྱལ་ལུ་གསུངམ་ཨིན་པས། ཡ་བུ་དགྲ་ལྷ་རྩེ་རྒྱལ་ཁྱོད་ར་ཟེར་སླབ་མས་ལགས། ཆུང་ཀུ་དེ་ལས་ཨའི་གི་སྐྱེ་བ་ལས་འགོ་བཟུང་སྟེ་གི་སྦེ་ཁྱོད་ར་གི་སྡང་དགྲ་ཡི་གི་སྐྱེས་པ་ཕོ་ཡི་རུ་སུ་སྐྱེ་ནི་འདི་གིས་སྡང་ཡི་གི་དགྲ་བྱམས་ཆེ་འདི་ཚུ་དེ་ལས་ཏེ་ལྟག་ལས་མར་མནན། ད་ཨ་ནི་སྦེ་ཁྱོད་ཀྱིས་འབད་ཡི་ཟེར། དེ་ལས་གླིང་དཀར་སྟོད་ཀྱི་རྒྱལ་སྲིད་འདི་ཚུ་ཁྱོད་ཀྱིས་ལེགས་ཤོམ་སྦེ་བསྐྱངས། གླིང་དཀར་སྟོད་ཀྱི་རྒྱལ་སྲིད་འདི་ཚུ་ཁྱོད་ཀྱིས་ཕྱི་གི་དགྲ་བྱམས་ཆེ་ཐལ་བར་བརླག། ནང་གི་འབངས་མི་སེར་འདི་ཚུ་བྱམས་ཀྱིས་སྐྱོང་སྟེ་གི་སྦེ་གླིང་དཀར་སྟོད་ཀྱི་ཆོས་དང་འཇིག་རྟེན་གཉིས་ཆ་ར་གི་ཁ་ཐུག་ལས་ཆོས་སྲིད་དང་རྒྱལ་སྲིད་གཉིས་ཆ་ར་ཁྱོད་ཀྱིས་ལེགས་ཤོམ་སྦེ་བཙུགས་ཅི་ཨིན་ཟེར། ད་འབདན་ཨ་ནེམ་ཅིག་ཁར་ལྷོདཔ་ད་ལུ་ཁྱོད་ར་དམ་པའི་ཆོས་ལུ་བརྩོན་ནི་གི་མནོ་བསམ་བཏང་། དམ་པའི་ཆོས་སྒྲུབ་ནི་གི་མནོ་བསམ་བཏང་སྟེ་གི་སྦེ་རྒྱུ་ནོར་ལོངས་སྤྱོད་རྣམ་ཐོས་སྲས་ཀྱི་བང་མཛོད་བཟུམ་སྦེ་རིའི་རྒྱལ་པོ་རི་རབ་བཟུམ་སྦེ་དེ་ལས་དབང་ཚད་ག་དེ་སྦེ་ཤུགས་ཆེ་མངའ་ཐང་དགུང་ལས་ཡར་ག་དེ་སྦེ་ཡོད་ས་ཅི་རུང་ར་འཁོར་རང་གི་དེ་ལས་ཏེ་ཕྱག་ཞུ་མི་བུ་དང་བུམོ་ཚ་བོ་ཚ་མོ་དེ་ལས་དེ་བཟུམ་སྦེ་ཏེ་ག་སྟབས་སྟོབས་གཉིས་ཉེཝ་ཐང་གང་ཟེར་གྱངས་ཁ་མ་ཆོདཔ་སྦེ་ཡོད་ས་ཅི་རུང་ར་ད་དེ་ལས་བརྟེན་ཏེ་སྦེ་གི་རང་གི་ཕྱི་ངོ་རིས་གཟུགས་ཕྱི་ཏེ་ག་ཅི་ཕུན་སུམ་ཚོགས་ཏེ་ཡོད་ས་ཅི་རུང་ར་ད་ལོ་གཅིག་བ་ལོ་གཅིག་རང་གི་ཚེ་འདི་མར་འགྲིབ་ཅི་འགྲིབ་ཅི་ཚེ་འདི་ཟད་ཅི་ཟད་ཅི་དབང་ཐང་རླུང་རྟ་ལུས་མར་ཉམས་ཅི་ཉམས་ཅི་དེ་ཚུ་གིས་ག་ཅི་ཕན་མི་ཐོགས་པས་ཟེར་མི་གི་མནོ་བསམ་བཏང་སྟེ་གི་སྦེ་ཁྱོད་ར་གིས་ད་ཆོས་ལུ་བརྩོན་ཆོས་འབད་ནི་གི་མནོ་བསམ་བཏང་སྟེ་གི་སྦེ་ད་སྐུ་གསུང་ཐུགས་ཀྱི་རྟེན་འདི་ཚུ་ཁྱོད་ཀྱིས་ཚེགས་མེདཔ་ཅིག་ཏེ་སྒྲུབ་ད་ལོ་ཟེར། ད་བུ་ཁྱོད་ར་ཚེ་འདི་དང་ཕྱི་མ་གཉིས་ཀྱི་ཏེ་ལཱ་འདི་ཚུ་ཁྱོད་ཀྱིས་སྒྲུབ་ར་སྒྲུབ་ཚར་ཡི། མི་ཚེ་འདི་ལུ་མནོ་བསམ་བཏང་རུང་ཁྱོད་ར་རྒྱལ་པོའི་གི་སྲས་སྦེ་སྐྱེས། རྒྱལ་ཁབ་སྐྱོང་མི་གི་གོངམ་སྦེ་སྐྱེས། སྐྱེ་བ་ལྟར་དུ་དེ་ལས་ཏེ་རྒྱལ་ཁབ་སྦེ་ཕྱི་གི་དགྲ་ལས་གདོང་ལེན་འབད། ནང་གི་འབངས་མི་སེར་དང་དེ་ཚུ་ག་ར་བྱམས་སྐྱོང་གི་ཐོག་ལས་བསྐྱངས་ཏེ་གི་སྦེ་རང་གི་ཕ་མ་ལུ་ཡང་དྲིན་ལན་འཇལ་སྦེ་ད་ཁྱོད་ཀྱི་མི་ཚེ་འདི་ནང་དགོ་པའི་གི་ཚེ་འདི་གི་བྱ་བ་ཡང་ཁྱོད་ཀྱིས་ལེགས་ཤོམ་སྦེ་ར་སྒྲུབ་ཚུགས་ཅི་ཟེར། ད་མི་ཚེ་ཕྱི་མ་གི་ལཱ་ཡང་ཁྱོད་ཀྱིས་སྒྲུབ་ར་སྒྲུབ་སྟེ་ད་དེ་ཅིག་ར་ཨིན་སྨ་རེ་ཟེར། ད་ཚེས་10ལུ་ད་གུ་རུ་རིན་པོ་ཆེ་གི་དུས་ཆེན་ཨིན་པས། ཨ་ནི་ནང་ལུ་བླ་མ་ང་ར་སྦེ་བྱོན་ཞིནམ་ལས་ཁྱོད་ཀྱིས་བཞེངས་མི་གི་རྟེན་འདི་ཚུ་རབ་གནས་འདི་ཚུ་མ་བཏུབ་བཏུབ་སྦེ་འབད་ནི་ཨིན་སྨ་རེ་ཟེར་གསུངམ་ཨིན་པས་ལགས། ད་ང་བཅས་ཧེ་མ་གླིང་ད་ཆོས་འཕེལ་ནག་པོ་ཟེར་གླིང་གི་རྒྱལཔོ་དང་པོ་དང་པོ་ཡར་ལས་མར་སྦེ་བརྒྱུད་པ་བརྩིས་ཏེ་འདུག་པ་སྨོ་ལགས། འགོ་ལས་ཐོན། ཨ་ནི་ལས་འགོ་བཙུགས་ཏེ་གི་སྦེ་ད་ལྟོ་ཚུན་ཚོད་རྒྱལཔོ་གེ་སར་ང་ཚུན་ཚོད་ཀྱི་བར་ན་ཀོ་ལུ་ཡར་ལས་མར་གོང་མ་གིས་གསུངས་འོག་མ་གིས་སྒྲུབ། དེ་ལས་ཏེ་འོག་མ་གིས་ཞུ་མི་འདི་གོང་མ་གིས་གསན་ཏེ་གི་སྦེ་གཅིག་གིས་གཅིག་ལུ་ཨ་ནི་སྦེ་སྤང་དང་མི་དོ་སྦེ་ད་ཨ་ནི་སྦེ་འོངམ་ཙང་ཙང་སྦེ་ད་རེས་ཨ་ནི་སྦེ་ཨིན་སྨ་རེ་ཟེར། ངེ་གི་བླ་མའི་གི་བཀའ་འདི་ཟེར་སླབ་ཁྱེད་ཀྱིས་སྒྲུབ་དགོ་ཟེར་གྱི་ལོ་རྒྱུས་ཨིན་པས། ཨ་ནི་འདི་ཁྱེད་གླིང་གི་འདི་ནང་འཛོམས་མི་གི་རྒྱལཔོ་བློན་པོ་ག་ར་གིས་ཐུགས་ཁར་བཞག་སྨ་རེ་ཟེར། གླུ་གོ་ན་རྣ་ཡི་བདུད་རྩི་ཨིན། ཏེ་མ་གོ་གླུ་ལུ་འགྲེལ་པ་མེད་ཟེར། ཏེ་གེ་སར་རྒྱལཔོ་འདི་གིས་ད་ཨ་ནི་སྦེ་གསུངས་ཡི་ཟེར་ཨིན་པས་ལགས། ད་དེ་ལས་དེ་གི་སྐབས་ལུ་དེ་ལས་ཏེ་གླིང་གི་དེ་ལས་ཏེ་རྒྱལཔོ་བློན་པོ་འབངས་མི་སེར་འདི་ནང་འཛོམས་མི་ག་ར་ད་གེ་སར་རྒྱལཔོ་འདི་ད་དོ་རུང་ང་བཅས་ར་གླིང་ལུ་བཞུགས་ནི་ཨིན་པས་ཟེར་མི་གི་ལོ་རྒྱུས་གོ་ཤེས་ཞིནམ་ལས་ག་ར་སེམས་ཁ་ལུ་ཏེ་དགའ་བ་དང་སྤྲོ་བ་དཔག་ཏུ་མེད་པ་ཅིག་ལངས་ཏེ་གི་སྦེ་ད་ཨ་ནི་སྦེ་སྡོད་ཡི་ཟེར་ཨིན་པས་ལགས། ད་དེ་གི་སྐབས་ལུ་ཏེ་སྤྱིར་བཏང་གི་ཏེ་ག་ར་ཆོས་སྦེ་ཏེ་གེ་སར་གྱིས་ཆོས་གསུངས། ལྷག་པར་དུ་དམྱལ་བ་གི་ལོ་རྒྱུས་འདི་ཚུ་ཞིབ་ཆ་སྦེ་ལས་རྒྱུ་འབྲས་ཀྱི་ལོ་རྒྱུས་འདི་ཚུ་གསུངས་པའི་སྒང་ལས་ག་ར་སེམས་ཁ་ལུ་སྦོ་ཕོག་སྟེ་གི་སྦེ་ངེས་འབྱུང་སྐྱོ་ཤས་སྐྱེས་ཏེ་གི་སྦེ་དེ་ལས་ཏེ་ཆོས་འབད་ནི་གི་མནོ་བསམ་ཆོས་སེམས་འདི་ཚུ་ད་ཨ་ནི་སྦེ་ངམ་ངམ་ཤུགས་ཀྱིས་སྦེ་འོང་སྟེ་གི་སྦེ་དེ་ལས་ཏེ་དམ་པའི་གི་ཆོས་ལུ་ཡང་དག་པ་སྦེ་ཏེ་བརྩོན་ཡི་ཟེར་ཨིན་པས་ལགས། ད་དེ་ལས་ཏེ་དུས་ཚོད་ཨ་ནི་དང་བསྟུན་ཏེ་གི་སྦེ་ཏེ་ད་ཨ་ནི་སེང་ལྕམ་འདི་ཡར་མགུ་ལས་ཐོན་ཡི་པ་སྨོ་ལགས། ད་མོ་ཡང་དེ་ལས་ཏེ་དགེ་སློང་གི་ཆ་བྱད་སྦེ་ཏེ་ལུས་བསྒྱུར་ཏེ་གི་སྦེ་ཏེ་ཧེ་མ་ཆོས་འབད། དེ་ལས་ཧེ་མ་རྒྱལ་སྲིད་སྐྱོང་། དེ་ལས་ཏེ་ལུས་བསྒྱུར་ཏེ་གི་སྦེ་ཏེ་དགེ་སློང་མ་ཡི་ཆས་སྦེ་དེ་ལས་ཨ་ནི་སྦེ་ཡོད་དོ་མས། སེང་ལྕམ་འདི་ཡར་མགུ་ལས་ཐོན་དོ་བཟུམ་སྦེ་ཏེ་སྐབས་དགེ་སློང་མ་ཡི་སྡོམ་པ་ཞུ་ཡི་ཟེར་ཐོནམ་ཨིན་པས། ད་ག་དེ་སྦེ་ཨིན་ཟེར་ཅི་རུང་ར་ད་ཨ་ནི་སྦེ་ཏེ་དགེ་སློང་མ་ཡི་ད་ང་བཅས་རྫོང་ཁ་ནང་བཟུམ་ཅིག་འབད་བ་ཅིན་ཨ་ནེམ་གྱི་ཆས་སྦེ་ཡོད་དོ་མས། ད་ཨ་ནི་མོ་གིས་དེ་ལས་གེ་སར་རྒྱལཔོ་འདི་ལུ་དེ་ལས་ཏེ་ད་མཛོད་ཉིནམ་དེ་ལས་ཅིག་ཕུལ་སྦེ་འབད་ཞིནམ་དེ་ལས་ཏེ་མོ་རའི་གི་གནས་ཚུལ་དང་ཏེ་ལོ་རྒྱུས་འདི་ཚུ་དེ་བཟུམ་སྦེ་ཏེ་ཞུ་ཞུ་བའི་ལོ་རྒྱུས་ཨིན་པས། ད་ཨ་ནི་ལས་ཏེ་དགའ་བ་དང་སྤྲོ་བའི་ངང་ནས་སྦེ་ཞུ་ཡི་ཟེར་མས། ཨོཾ་མ་ཎི་པདྨེ་ཧཱུྃ་ཟེར། ཤར་ཕྱོགས་རྡོ་རྗེ་མཁའ་འགྲོ་གཅིག། ལྷོ་ཕྱོགས་རིན་ཆེན་མཁའ་འགྲོ་གཉིས། ནུབ་ཕྱོགས་པདྨ་མཁའ་འགྲོ་གསུམ། བྱང་ཕྱོགས་ལས་ཀྱི་མཁའ་འགྲོ་བཞི། ཨ་ནི་ད་རིས་ང་སེང་ལྕམ་འབྲུག་མོ་གི་མགུར་ནང་གླུ་གི་ལམ་སྣ་དྲང་དུ་གསོལ་ཟེར། ད་ས་འདི་ས་ངོ་མ་ཤེས་བཟུམ་ཅིག་འབད་བ་ཅིན་ད་ཕོ་བྲང་བསམ་འགྲུབ་ལྷ་ཁང་གི་ནང་ན་ཨིན་ཟེར། ད་ང་འདྲ་ང་ངོ་མ་ཤེས་བཟུམ་ཅིག་འབད་བ་ཅིན་ད་ལྕང་ལོ་སྟོན་པའི་བུ་མོ་སེང་ལྕམ་འབྲུག་མོ་ཟེར་མི་འདི་ཏེ་ང་ཨིན་ཟེར་སླབ་མས་ལགས། ད་མོ་རའི་གི་ལོ་རྒྱུས་ཞུཝ་ཨིན་པས། མོ་རའི་གི་ལོ་རྒྱུས་སླབ་མས། ང་ལོ་ན་ཆུང་ལོ་གཞོནམ་སྦེ་བུམོ་ན་ཆུངམ་སྦེ་དེ་ལས་ཏེ་ཤ་དང་ཁྲག་གི་དར་མ་འདི་ཚུ་ཡར་རྒྱས། ད་ཨ་ནི་སྦེ་སྡོད་པའི་གི་དུས་ཚོད་ནང་ལུ་རང་རང་བལྟ་སྟེ་ང་ང་ར་བལྟ་སྟེ་གི་སྦེ་མགུ་ཅོག་ཅོག་སྦེ་ང་གིས་སྐྱེས་ཏེ་གི་སྦེ་རང་མཉམ་རང་དང་འདྲན་འདྲ་གི་བུམོ་ན་ཆུངམ་ཚུ་གི་གྲལ་ཁ་ལས་ང་ར་ར་མཛེས། ང་ར་ར་ལེགས། ང་ར་ར་དྲག། ང་ར་ར་ཕྱུགཔོ་ཟེར་མནོ་བསམ་བཏང་མགུ་དབུ་འཕང་མཐོ་སྟེ་གི་སྦེ་ད་ཨ་ནི་སྦེ་སྡོདཔ་ཨིན་ཟེར་ཨིན་པས་ལགས། དེ་ར་མ་ཚད་སེང་ལྕམ་ཟེར་སེང་ལྕམ་ཟེར་མི་གི་ལེགས་པའི་གི་ལོ་རྒྱུས་གཏམ་སྙན་གྲགས་འདི་གིས་ག་ཏེ་ལས་ཕར་ཁྱབ་སྟེ་གི་སྦེ་ད་ཨ་ནི་སྦེ་སྡོད་ཟེར་སླབ་མས་ལགས། ད་ཨ་ནི་གི་སྐབས་ལུ་ང་ང་རའི་གི་ང་རྒྱལ་འདི་དང་ང་ང་རའི་གི་དེ་ལས་ད་ཁེངས་དྲེགས་ཟེར་སླབ་མས། ཨ་ནི་གིས་སྦེ་ཏེ་སེམས་ཨ་ནི་སྦེ་ཁེངས་ཏེ་གི་སྦེ་སྡོད་ད་ལུ་ཟེར་མས། ཧ་མ་གོ་བར་སྡོད་ད་ལུ་ཟེར་མས། ད་དེ་ཚུ་དུས་ཚོད་ཨ་ནེམ་ཅིག་ཁར་ལྷོད་དེ་གི་སྦེ་མནོ་བསམ་བཏང་ད་ཡི་ང་ལས་ག་ར་སྐྱོན་ཨིན་པས་ཟེར། སྐྱོན་ཨིན་རུང་ད་མནོ་བསམ་བཏང་ནི་འདི་ཧ་མ་ཕྱིན་མ་གཏོགས་མི་ཧ་ཡི་ཟེར་སླབ་མས་ལགས། ད་མོ་རའི་གི་ལོ་རྒྱུས་ཞུ་མི་ལོ་རྒས་པའི་གི་ལོ་རྒྱུས་ཨིན་པས། ད་གླུ་འདི་གླུ་ངོ་མ་ཤེས་བཟུམ་ཅིག་འབད་བ་ཅིན་སེང་ལྕམ་ང་ནཱ་གཞིས་ལུ་སྡོད་མི་དང་བྱེས་སྤྱོད་པ་འགྱོ་མི་གཉིས་ཏེ་མཉམ་དུ་གཅིག་ཁར་འཛོམས་པའི་གི་གཞིས་བྱེས་འཛོམས་པའི་གི་དེ་ལས་ཏེ་འཛོམས་པའི་གི་གླུ་ཨིན་ཟེར་གླུ་ཨིན་གསུངས་མས་ལགས། ད་རྒྱལཔོ་གེ་སར་ཁྱོད་ར་ཟེར་སླབ་མས་ལགས། རྒྱ་གར་ལུ་བྱོན། དམྱལ་ཁམས་བསྐོར། དེ་ལས་ཏེ་ལོག་སྟེ་གི་སྦེ་ར་ཕོ་བྲང་བསམ་འགྲུབ་སྟག་རྩེ་ནང་བྱོན་མི་འདི་ལུ་གནམ་མེད་ས་མེད་ཏེ་བཀའ་དྲིན་ཆེ་ཟེར། ད་ཤི་སའི་གཡུས་ཁ་དམྱལ་བ་ལས་མ་སྒོར་མོ་གིས་གཙོས་པའི་གི་སེམས་ཅན་ཆ་ཁྱབ་དེ་ལས་ཏེ་ཐར་པའི་ལམ་ལུ་བཀོད་ད་ཡི་ཟེར། ཐར་པ་ཐོབ་ཅི་ཟེར་ཨ་ནི་སྦེ་གསུངས། ཏེ་ཨ་ནི་སྦེ་གོ་ནི་འདི་གིས་སེམས་ཁ་ལས་མར་ལུ་ཉམས་ར་དགའ་ཏོག་ཏོ་སྦེ་བྱུང་ཡི་ཟེར། ད་འཇིག་རྟེན་གྱི་དཔྱེ་གཏམ་ལུ་སླབ་ནི་ཡོད་ཟེར་སླབ་མས་ལགས། བླམ་ཆོསཔ་ཡང་དག་པ་འདི་ཚུ་གཟུགས་ལུ་སྐུ་གཟུགས་ལུ་དེ་ལས་ཏེ་ཆོས་པའི་གི་ན་བཟའ་བཞེས། དབུ་ལུ་ཆོས་པའི་གི་དབུ་ཞྭ་བཞེས། དེ་ལས་རང་གི་ཚེ་གང་དེ་ལས་ཏེ་ཐོས་བསམ་སྒོམ་གསུམ་འབད། གཞན་ལུ་ཆོས་བཤད། སངས་རྒྱས་ཀྱི་བསྟན་པ་བཙུགས། གཞན་ལུ་ཆོས་བཤད་དེ་གིས་སྦེ་ད་ཨ་ནི་སྦེ་ཕན་བཏགས་པའི་གི་བླ་མ་ཡང་དག་པ་ཆོསཔ་ཡང་དག་པ་འདི་ཚུ་ཟེར་ཨིན་པས་ལགས། ད་ཚེ་འདི་ལུ་བདེ་ཟེར་སླབ་སོང་བའི་གི་ཤི་སྟེ་གི་སྦེ་གཤགས་ཏེ་གི་སྦེ་ཚེ་ཕྱི་མ་དེ་ལས་ངན་སོང་ལུ་འགྱོ་བའི་སྐབས་ལུ་དེ་ལས་ཏེ་ཚེ་འདི་ལུ་བསྟན་པ་དང་སེམས་ཅན་ལུ་ཕན་བཏགས་དོ་བཟུམ་སྦེ་ཏེ་དེ་བཟུམ་མའི་གི་བླམ་ཆོསཔ་ཡང་དག་པ་འདི་ཚུ་གིས་ཤི་སྟེ་གི་སྦེ་འགྱོ་བའི་གི་དུས་ཚོད་ནང་ལུ་ཏེ་གཤགས་པའི་གི་ལམ་ཁ་ལུ་དེ་ལས་ཏེ་དམྱལ་བ་གི་སེམས་ཅན་བར་དོ་གི་སེམས་ཅན་འདི་ཚུ་ལུ་ཏེ་འགྲོ་དོན་འཕྲིན་ལས་རྒྱ་ཆེན་པོ་སྦེ་མཛད་པའི་མས། ཨ་ནི་འབད་ནི་འདི་གིས་ཆོསཔ་ཡང་དག་ཅིག་ཡོད་པ་ཅིན་དེ་གིས་ར་བཏུབ། ཨ་ནི་འདི་གིས་ཚེ་འདི་དང་ཕྱི་མ་གཉིས་ཀ་ལུ་ར་ཕན་ཐོགས་པས་ཟེར་ད་ཨ་ནི་སྦེ་ཨིན་པས་ལགས། ད་འདི་མེན་པར་ འཇིག་རྟེན་རྐྱབ་སྟེ་གི་སྦེ་རྒྱལཔོ་ཨིན་ལོ་དཔོན་ཨིན་ལོ་ཟེར་ཨ་ནི་སྦེ་སྡོད་མི་གི་མི་ཕྱུགཔོ་འདི་ཚུ་ཟེར་སླབ་མས་ལགས། ད་ཨ་ནི་འདི་ཚུ་བཟུམ་ཅིག་འབད་བ་ཅིན་ཁུངས་ཅིག་མིན་འདུག་ཟེར་མས། ད་མོ་རའི་ཨ་ཞེ་འབད་ནི་འདི་གིས་ཏེ་ད་ཨ་ནི་རྒྱལ་ཁབ་འདི་སྐྱོང་། དེ་ལས་ཏེ་དེ་དང་བསྟུན་ཏེ་སྦེ་གི་མི་སྦོམ་ཨིན་ཟེར་སྡོད་པའི་སྒང་ལས་རང་གི་སྡེ་འདི་རང་མགོ་རང་ཡར་མཐོ་མཐོ་དྲགས་སྦེ་རང་གནམ་མེད་ས་མེད་སྦོམ་སྦེ་བཟུང་སྡོད་ནི་གི་རང་གི་སྡེ་ཚན་འདི་ཚུ་སྐྱོང་ནི་གི་དོན་དག་ལུ་གཞན་གྱི་སྡེ་ཚན་ལུ་གནོདཔ་བཀལ་ཏེ་ར་ཐལ་བ་བརླག་སྟེ་ར་ད་ཨ་ནི་སྦེ་ར་སྡོད་དགོ་པས་ཟེར་ཨིན་མས་ལགས། རྒྱུ་ནོར་ལོངས་སྤྱོད་ཀྱི་མགུ་སྐོར་ཏེ་གི་སྦེ་རོགས་ལས་དེ་ལས་ཏེ་དཔྱ་དང་ཁྲལ་འདི་ཚུ་བསྡུ། དེ་ལས་ཏེ་ཕར་ལས་བཏོན་ཚུར་ལས་འོང་ཟེར་བཏོན། ཨ་ནི་སྦེ་རང་གི་བང་མཛོད་འདི་ཏེ་ནོར་གྱིས་བཀང་སྡོད་མི་འདི་ཚེ་གང་འདི་སྐྱིད་པས་པ་ཟེར་སླབ་མས། ད་ལྟོ་གི་མི་ཚེ་འདི་འདི་སྐྱིད་ར་སྐྱིད་པས། དོན་རོགས་ཀྱི་ལྟག་ལས་ཨིན་པས། བཟའ་ནི་རོགས་ཀྱི་ཧེ་མ་ཨིན་པས། དེ་ལས་ཏེ་འབདན་རང་མཐོ་སར་སྡོད་པའི་ག་ར་འོག་ལས་མར་སྡོད་མི་གི་ཏེ་བྱ་རོག་འདི་ཚུ་དང་གཡོགཔོ་འདི་ཚུ་གིས་འབད་དེ་གི་སྦེ་ཚེ་འདི་ལུ་འདི་དགའ་དོ་བཟུམ་ཅིག་སྐྱིད་དོ་བཟུམ་ཅིག་འདུག་ཟེར་ཨིན་པས། དེ་འབདཝ་ད་ལུ་ལས་རྒྱུ་འབྲས་འདི་གིས་དཔག་མ་ཐེག་སྒང་ལས་ཚེ་ཕྱི་མ་འདི་ཏེ་སྡུག་ར་སྡུག་པས་ཟེར་ང་ལྟཝ་ད་ལུ་ཏེ་མོ་རའི་མནོ་བསམ་བཏངམ་ཨིན་པས། ད་ལོ་རྒས་པའི་སྒང་ལས་ཏེ་དེ་བཟུམ་སྦེ་སྟག་ཤ་གཞོནམ་ད་ཨ་ནི་བཟུམ་སྦེ་དམག་རྐྱབ་སྟེ་ར་སྡོད་མི་གི་དམག་མི་འདི་ཚུ་བཟུམ་སྦེ་སླབ་མས་ལགས། མགུ་ཏོ་ཁ་ལུ་རྨོ་ཤམ་བཙུགས། ལག་པ་ལུ་མཚོན་ཆ་རྣམ་པ་སྣ་ཚོགས་འབག་སྦེ་སྡོད་ནི་གི་དེ་ལས་ཏེ་དགྲ་དང་འཐབ་བྱང་ཆེ་ཐལ་བ་བརླག་པས་ཟེར། ད་ཨ་ནི་སྦེ་རང་གི་གཟུགས་དང་རང་གི་ལགཔ་དང་མཚོན་ཆ་འབྲལ་བ་མེད་པར་སྡོད་མི་འདི་ཚུ་ད་རང་ཡང་བརླག་རོགས་ཡང་ཐལ་བ་བརླག་རང་ཡང་མེདཔ་བཟོ་སྦེ་ད་ཨ་ནི་སྦེ་སྡོད་དགོ་པས་ཟེར་མས། ཨ་ནི་བཟུམ་མའི་གི་ལོ་རྒྱུས་འདི་འཇིག་རྟེན་ནང་ལུ་སླབ་ནི་ཡོད། སླབ་ནི་འདི་བདེན་བདེན་ར་བདེན་མས་ཟེར་ཨིན་པས་ལགས། ད་དོ་རུང་ཏེ་དཔོན་གེ་སར་རྒྱལཔོ་ཁྱོད་ར་བཟུམ་ཅིག་འབད་ས་ཅི་རུང་ར་དང་པོ་དེ་ལས་ཏེ་ལུང་བསྟན་དང་འཁྲིལ་བྱོན། གཉིས་པ་བདུད་ཀྱི་རིགས་འདི་ཚུ་ཐལ་བ་བརླག། དེ་ལས་འདི་ཚུ་ཐལ་བ་བརླག་ཟེར་ཤུལ་མ་ལུ་ད་བར་དུ་འཛམ་གླིང་ལུ་ཏེ་སེམས་ཅན་ལུ་ཆོས་ཀྱི་འཁོར་ལོ་བསྐོར། ད་མཇུག་ར་ད་དམྱལ་ཁམས་ནང་བྱོན། ནི་སེམས་ཅན་འདི་ཚུ་ཐར་པའི་ལམ་ལུ་འདྲེན་པ་མ་ཚད་ད་ལྟོ་ཡང་ད་ལྟོ་ལོག་སྟེ་གི་སྦེ་ང་བཅས་ནཱ་གླིང་ལུ་བྱོན་ཏེ་གི་སྦེ་ང་བཅས་ར་ཆ་ཁྱབ་ལུ་ཐུགས་རྗེས་གཟིགས། ཆོས་གསུངས་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར། ཁྱོད་ཀྱི་བྱིན་རླབས་འདི་ག་ཅི་བ་མྱུར་དྲགས་ཨིན་མས། ང་བཅས་ལུ་བྱིན་རླབས་འདི་ཞུགས་ཏེ་ར་ཡོད་ཟེར། ད་བུམོ་ང་བཟུམ་ཅིག་འབད་ས་ཅི་རུང་ར་ལྕང་ལོ་སྟོན་པའི་བུམོ་སེང་ལྕམ་ང་བཟུམ་ཅིག་འབད་ས་ཅི་རུང་ར་ཟེར་མས། རྒྱལཔོ་ཁྱོད་དང་མཇལ་ཏེ་གི་སྦེ་གྲོགས་དེ་ལས་འཇིག་རྟེན་གྱི་གྲོགས་རྒྱལཔོ་ཁྱོད་བཟུམ་ཅིག་དང་མཇལ་ཏེ་གི་སྦེ་ཁྱོད་རའི་གི་ཐུགས་རྗེ་བྱིན་རླབས་ཀྱིས་སྦེ་འབད་ཞིནམ་ང་ཡང་མི་ཚེ་འདི་ནང་དགའ་བ་ལུ་ཚེ་ཕྱི་མ་ལུ་སྐྱིད་པ་ལུ་སྦེ་རྒྱུད་ལུ་དམ་པའི་ཆོས་ཀྱི་ཉམས་དང་རྟོགས་པ་འདི་ཚུ་ད་ཨ་ནི་སྦེ་སྐྱེས་ཏེ་གི་སྦེ་ཡོད་ཟེར། ད་ད་ལྟོ་ཚུན་ཚོད་ནང་འཁོད་ལུ་ང་ལུ་དབང་ཡོད་མི་གི་ང་རའི་གི་ཕ་ལྕང་ལོ་སྟོན་པའི་གི་བང་མཛོད་གནམ་ཐེ་གསེར་གྱི་བང་མཛོད་བཟུམ་སྦེ་ཏེ་རྒྱུ་ནོར་ལོངས་སྤྱོད་ཨ་ནི་སྦེ་ཡོད་ཟེར། ད་དེ་གིས་ད་བུམོ་ང་གི་ལུས་ངག་ཡིད་གསུམ་འདི་རྒྱལཔོ་ཁྱོད་ལུ་དབང་མི་སྒང་ལས་ངེ་གི་ཕ་ཡི་གི་རྒྱུ་ནོར་ལོངས་སྤྱོད་བང་མཛོད་ག་དེ་སྦེ་ཡོད་ཟེར་ཅི་རུང་ར་དེ་གི་སྦྱིན་བདག་བཟུམ་ཅིག་དེ་གི་བདག་པོ་བཟུམ་ཅིག་དེ་ལས་ཏེ་རྒྱལཔོ་ཁྱོད་ར་ར་ཨིན་ཟེར་སླབ་མས་ལགས། དེ་འབད་ནི་འདི་གིས་ངེ་གི་མི་ཚེ་འདི་ནང་གི་གཉེན་གྲོགས་རྒྱལཔོ་ཟེར་སླབ་རུང་ཚེ་ཕྱི་མ་གི་འདྲེན་པའི་གི་བླ་མ་ཟེར་ད་ཨ་ནི་ག་ཨིན་ཟེར་ཅི་རུང་ར་ཁྱོད་ར་ཁྱོད་ར་རྐྱངམ་ཅིག་ར་ཨིན། ཁྱོད་ར་ཨིན་ཟེར་མས། ག་ཡང་མེད་ཟེར་མས། དེ་འབད་ནི་འདི་གིས་ངེ་གི་ཁ་ཐུག་ལས་ང་གིས་ག་དེ་སྦེ་མནོ་ཡི་ན་ག་དེ་སྦེ་འབད་ཡི་ན་ད་ཨ་ནི་གི་ཏེ་ངེ་གི་སེམས་བྱ་སྤྱོད་འདི་ཚུ་ཏེ་ག་ཅི་ར་འབད་ཟེར་ཅི་རུང་ར་གསལ་འགྲིབ་ག་ནི་མེད་པར་སྦེ་ཐུགས་ཁྱོད་ཀྱི་ཐུགས་ཀྱིས་མཁྱེན་ར་མཁྱེན་ཟེར་མས། ང་ཞུ་དགོཔ་མེད་ཟེར་སླབ་མས། ཨིན་རུང་ར་ང་རའི་གི་སྐྱེ་བོ་བགོ་བཤའ་ཨིན་ཟེར་བཞག་མི་གི་ང་ར་གི་དབང་ཡོད་ཀྱི་མིང་ང་ར་ཁར་བཏགས་ཡོད་མི་གི་ང་རའི་གི་རྒྱུ་ནོར་ལོངས་སྤྱོད་འདི་ཚུ་ཟེར། ཏེ་ད་ཨ་ནི་སྦེ་ཡོད་མི་འདི་ཚུ་ད་དེ་སྦེ་བཞག་སྟེ་གི་སྦེ་ཁུངས་མིན་འདུག་ཟེར། ད་ང་རའི་གི་རྒྱུ་ནོར་ལོངས་སྤྱོད་ཨིན། ང་ར་གི་སྐྱེ་བོ་བགོ་བཤའ་ཨིན་ཟེར་ད་ཨ་ནི་སྦེ་མིང་བཏགས་ཡོད་མི་འདི་ཚུ་ང་ར་མ་ཤི་གི་ཧེ་མ་ལས་ད་ཆོས་ཕྱོགས་ལུ་བཏང་དགོ་པས་ཟེར། སྦྱིན་པ་བཏང་དགེ་རྩ་འདི་ཚུ་ཨ་ནི་སྦེ་སྒྲུབ་དགོ་པས་ཟེར། དེ་ལས་ཡང་ཅིན་ད་ཆོས་ཕྱོགས་ལུ་ར་ཨིན་མས། ད་སྐུ་གསུང་ཐུགས་ཀྱི་རྟེན་འདི་ཚུ་ཏེ་མ་བཏུབ་བཏུབ་སྦེ་སྒྲུབ་དགོ་པས་ཟེར། དེ་བཟུམ་སྦེ་བླ་མ་འཕགས་པ་དགེ་འདུན་འདི་ཚུ་ལུ་ཏེ་ཕུལ་ནི་ཟེར། ཏེ་ཨ་ནི་འབད་ནི་འདི་གིས་ད་ཡར་ལས་མར་ལུ་ཚེ་སྟག་སྒམ་རིང་པོ་མན་ཆད་ཟེར་ཁྱུང་སྒོ་ཟོག་ལྕགས་ཐག་ཡན་ཆད་ཨ་ནི་ཆོས་སངས་རྒྱས་ཀྱི་བསྟན་པའི་གི་རྩ་བ་དེ་ལས་ཕར་ལུ་བཞག་ནི་ཨིན་ཟེར། ཨ་ནི་སྦེ་འབད་ད་པ་ཅིན་བུམོ་ངེ་གི་བསམ་པ་རྫོགས། ང་རའི་གི་ཤུལ་བདའ་གི་དགེ་རྩ་ཟེར་རུང་ད་ཨ་ནི་འདི་ར་ཨིན་པས་ཟེར། ཨ་ནི་སྦེ་འབད་ནི་གི་རེ་བ་ཨིན། ད་ཨ་ནི་སྦེ་ཞུ་མི་འདི་ལུ་ད་ང་གིས་ཞུ་ཤེས་མ་ཤེས་དང་མནོ་བསམ་བཏང་ཤེས་མ་ཤེས་ཀྱི་ཁྱད་པར་གྱིས་སྦེ་རྒྱལཔོ་ཁྱོད་ཀྱི་ཐུགས་ལུ་བབས་པ་ཅིན་ཏེ་ཀླུ་འཁྲུལ་པ་བསོད་ནམས་ ཏེ་རྒྱལཔོ་ཁྱོད་ཀྱིས་བཤགས་པ་བཞེས་དགོ་ཟེར་ད་ཨ་ནི་སྦེ་དེ་ལས་ཞུཝ་ཨིན་པས་ལགས། ཏེ་རྒྱལཔོ་གེ་སར་ལུ་ཏེ་ད་གླིང་ཆ་ར་ད་རེས་འདི་ནང་འཛོམས་མི་གི་ག་ཨིན་རུང་ར་མནོ་བསམ་ལེགས་ཤོམ་སྦེ་བཏང་སྨ་རེ་ཟེར་སླབ་མས། གེ་སར་རྒྱལ་པོའི་གི་ཡུམ་ཏེ་འགོག་བཟའ་ལྷ་མོ་ཟེར་མི་འདི་ཏེ་ད་མཁའ་འགྲོ་མ་སྦེ་ར་བརྩི་ཡི། མཁའ་འགྲོ་མ་ར་ཨིན་ཟེར་མས། མོ་བཟུམ་མའི་གི་མཁའ་འགྲོ་མ་ཅིག་ལས་རྒྱུ་འབྲས་ལས་ཐར་མ་ཚུགས་པར་དམྱལ་བ་ནང་ལུ་ཨ་ནི་སྦེ་སྐྱེ་དགོཔ་བཟུམ་ཅིག་འབད་བ་ཅིན་ང་བཅས་ར་ཆ་ཁྱབ་འདི་ཆོས་ཟེར་མི་འདི་ལེགས་ཤོམ་ཅིག་འབད་མ་ཚུགས་མེན་ན་ཟེར། ཨ་ནི་འབད་ནི་འདི་གིས་ང་བཅས་ཆ་ཁྱབ་ཀྱི་འགྱོ་སའི་གི་ལམ་འདི་ག་ཏེ་ཨིན་ན་ད་རེས་ལས་ཁྱེད་ཀྱིས་ལེགས་ཤོམ་སྦེ་ར་ཧ་གོ་ཡི་ཟེར། ད་ཨ་ནི་འབད་ནི་འདི་གིས་ཁྱེད་ར་ཆ་ཁྱབ་སྦེ་ཉིནམ་ད་རེས་ལས་འགོ་བཙུགས་ཏེ་གི་སྦེ་སེམས་མ་ཡེངས་པར་བྱ་འདི་ཚུ་ཧིང་ནང་བཙུགས་བཞགཔ་ད་བྱ་ཧིང་ལས་ཐར་དོ་བཟུམ་སྦེ་ད་ད་རེས་ལས་ཆོས་འབད་ནི་གི་མནོ་བསམ་ཆོས་ཡང་དག་པ་འབད་ནི་ཅིག་མནོ་བསམ་ཅིག་ལེགས་ཤོམ་སྦེ་བཏང་སྨ་རེ་ཟེར། ད་ང་སླབ་མི་འདི་ཨིན་ན་མེན་ན་ཁྱེད་ར་ཆ་ཁྱབ་ད་རེས་འདི་ནང་འཛོམས་མི་འདི་ཚུ་ལེགས་ཤོམ་སྦེ་མནོ་བསམ་བཏང་ཤིག་ཟེར་སྦེ་ད་འབདན་ང་བཅས་ར་ཆ་ཁྱབ་འབད་དགོཔ་འབད་ཚར་དགོཔ་ཚར་སྒྲུབ་ཚར་ཡི་ཟེར་སླབ་མས། རྒྱལ་ཁབ་སྐྱོང་ནི་ཨིན་རུང་སྐྱོང་ཚར་ཡི་ཟེར་མས། བུ་གཞི་གི་རྐང་ཐང་དྲང་བུ་གཞི་གི་སྐྱིད་སྡུག་བལྟ་ནི་ཨིན་རུང་ང་བཅས་ར་ཆ་ཁྱབ་བལྟ་ཞིནམ་ལས་ཚར་ར་ཚར་ཡི་སྨ་རེ་ཟེར། ད་འབད་ནི་འདི་ལོ་རྒསཔ་ད་ཆོས་འབད་ནི་འདི་ཨིན་ཟེར་ཨ་ནི་ཐུགས་ཁར་བསྣམས་སྨ་རེ་ཟེར། ཁྱེད་ར་ད་རེས་འདི་ནང་འཛོམས་མི་གི་ཆ་ཁྱབ་སྦེ་ད་གླུ་གོ་ན་གསན་ན་རྣ་ཡི་བདུད་རྩི་ཡིན། མ་གསན་གླུ་ལ་འགྲེལ་བ་བྱ་བའི་སྲོལ་མེད་ཟེར། ད་ཨ་ནི་སྦེ་སེང་ལྕམ་འདི་གིས་ད་ཨ་ནི་སྦེ་ཞུཝ་ད་ལུ་དེ་ལས་ཏེ་རྒྱལཔོ་གེ་སར་གྱིས་ཁོ་གིས་གསུངས་ཡི་ཟེར་མས། ཐུགས་རྗེ་གནང་ཡི་ཟེར་མས། སེང་ལྕམ་གྱིས་གསུངས་མི་འདི་ཞུ་མི་འདི་ཏེ་བདེན་ར་བདེན་ཟེར་བའི་ཤུལ་ད་དེ་ལས་ཏེ་གནང་བ་གནང་མི་གི་ལོ་རྒྱུས་ཨིན་པས་ལགས། དེ་ལས་ཆོས་ཕྱོགས་ལུ་ཏེ་བཏང་པ་ཅིན་ད་ལེགས་ཤོམ་ཨིན་པས་ཟེར་ཐུགས་རྗེ་གནང་བའི་སྦེ་ཤུལ་ཏེ་ཞལ་ལས་དེ་སྦེ་གསུངས་ཡི་ཟེར་མས། ཡ་ད་ད་ལྟོ་ནཱ་ལས་སེང་ལྕམ་གྱི་འབྲུག་མོ་གིས་དེ་ལས་སླབ་མི་འདི་ཏེ་བདེན་ར་བདེན་ཟེར། ལཱ་འབད་ཐངས་དེ་སྦེ་ཨིན་ཟེར། ཨ་ནི་འདི་གནམ་མེད་ས་མེད་ལེགས་ཤོམ་ཨིན་པས། ཁྱེད་ར་ཆ་ཁྱབ་ཀྱིས་དཔེ་མོ་བལྟ་ཞིནམ་ལས་འབད་དགོ་སྨ་རེ་ཟེར། དཔེ་མོ་བལྟ་ཞིནམ་ལས་འབད་དགོ་ཟེར། ད་དེ་ལས་ཏེ་ག་དེ་སྦེ་དགོ་ནི་ཨིན་ན་ག་དེ་སྦེ་ཕུལ་ནི་ཨིན་ན་ཨ་ནི་གི་ལོ་རྒྱུས་འདི་ཚུ་གསུངམ་ཨིན་མས་ལགས། གླིང་གི་ལུ་ཡོད་མི་གི་བླམ་ཆོསཔ་ག་ར་དེ་ལས་ཏེ་དེ་དང་བསྟུན་ཏེ་སྦེ་གི་གླིང་གི་རྒྱལ་ཁབ་ཀྱི་མངའ་འོག་ལུ་ཡོད་མི་གི་ཆོས་སྡེ་མེན་མ་ཤེས་ཡོད་ཚད་ཅིག་ཨ་ནི་ནང་ལུ་གདན་དྲངས་ཞིནམ་ལས་ད་ལྕང་ལོ་སྟོན་པའི་གི་རྒྱུ་ནོར་ལོངས་སྤྱོད་སེང་ལྕམ་ལུ་མངའ་འོག་དབང་ཚད་ཡོད་མི་མོ་གི་སྐྱེ་བོ་བགོ་བཤའ་སྦེ་ཡོད་མི་ཨ་ནི་འདི་ཚུ་ག་ར་དེ་ལས་ཏེ་རྒྱུ་ཆུ་ཚོད་ཆུང་ཀུ་ཅིག་ར་མ་འགྱོ་བར་ག་ར་ཆ་མཉམ་ཏོག་ཏོ་སྦེ་བགོ་བཤའ་རྐྱབ་སྟེ་གི་སྦེ་ཕུལ་ནི་ཨིན་སྨ་རེ་ཟེར། དེ་ལས་གསེར་བུམ་ཟེར་ཨ་ནི་བཟུམ་གྱི་ག་ཅི་ལོ་ཕུལ་ནི་གི་དོན་དག་ལུ་ད་ངེ་གི་གཉིསཔ་གསེར་བུམ་དང་དེ་ལས་དོ་རུང་གླིང་གི་བླམ་ཡོད་ན་མེད་ན་ཅིག་འདུག་པ། གེ་སར་རྒྱལཔོ་ཁོ་རའི་གི་ཨ་ནི་ག་ཅི་ལོ་བླམ་ཡོད་ན་མེད་ན་ཅིག་སྲུང་འཁོརཔ་ཨ་ནི་དགའ་རབ་བརྟན་ཟེར་མི་འདི་དེ་ལས་ཏེ་དེ་ཁར་སེང་ལྕམ་ཆ་ར་འབད་སྦེ་ཨ་ནི་ཁྱེད་གསུམ་ཆ་དགོ་འདུན་གྱི་ཐོག་ལུ་མ་བཏུབ་བཏུབ་སྦེ་བགོ་བཤའ་རྐྱབ་སྟེ་གི་སྦེ་ཡར་ཕུལ་དགོཔ་ཡར་ར་ཕུལ། མར་སྦྱིན་པ་བཏང་དགོཔ་མར་ར་བཏང་སྨ་རེ་ཟེར། དེ་ལས་དོ་རུང་འདི་ར་མ་ཚད་གླིང་གི་ཡུལ་སྟོད་སྨད་ཨ་ནཱ་བ་ག་ཏེ་གུ་ཏེ་ལས་ཕར་ལུ་དབེན་པའི་གི་རི་ཁྲོད་འགྲིམ་ཐུགས་དམ་གནང་། དེ་ལས་ཏེ་ཨ་ནི་བཞུགས་མི་གི་བླམ་ཆོསཔ་ལེ་ཤ་ཡོད་ཟེར། དེ་དང་བསྟུན་ཏེ་སྦེ་ཕྱོགས་གཞན་གྱི་བླམ་ཆོསཔ་འདི་ཚུ་ལས་གདན་དྲངས། ཨ་ནི་འདི་ཚུ་ལས་མ་བཏུབ་བཏུབ་སྦེ་འབུལ་བ་ཕུལ་ཆ་འདི་ཚུ་ཕུལ་ཤིག་ཟེར་ཏེ་ད་ཨ་ནི་བཟུམ་སྦེ་ད་དེ་ལས་ཏེ་བཀའ་གནངམ་ད་ལུ་དེ་ལས་ཏེ་ནི་གི་ནངས་པ་ལས་ར་ཏེ་གླིང་གི་བླ་མ་མཆེད་གསུམ་ལོ་དགའ་བདེ་འབྲུག་མོ་ཨ་ནི་ཚུ་གིས་སྦེ་རིམ་པ་བཞིན་དུ་དེ་ལས་ཏེ་གང་ཐོབ་ས་གང་ཟེར་མི་འདི་ར་ཨིན་མས། དོ་ཐོབ་ས་དོ་ཟེར་མི་འདི་ད་ཨ་ནི་འདི་ཚུ་ལས་རིམ་པ་བཞིན་དུ་ད་ཨ་ནི་སྦེ་ཕུལ་ཡི་ཟེར་སླབ་མས། ཏེ་ཐག་རིང་ས་ལས་སྦེ་ཚུར་ལྷོད་མ་ཚུགས་མི་འདི་ཚུ་ལུ་ནཱ་ལས་དམིགས་བསལ་སྦེ་དོ་རུང་དེ་ལས་ཏེ་མི་འབོ་སྟེ་གི་སྦེ་དེ་ལས་ཏེ་ཕུལ་བ་བཏང་ཡི་ཟེར་ཨིན་པས་ལགས། ཏེ་སྦོ་ལོགས་ཁར་ལྷོད་ཚུགས་མི་འདི་ཚུ་ཆོས་སྡེ་འདི་ཚུ་ཁོང་ར་འབོ་སྟེ་གི་སྦེ་ད་ཨ་ནི་སྦེ་ཕུལ། ཏེ་ཕུལ་བའི་སྐབས་ལུ་ཏེ་གུས་ཞབས་དང་ཏེ་ཞེ་ས་དང་བཅས་པའི་ཐོག་ལས་སྦེ་མེན་པར་ཡ་ང་དཔོན་ཨིན་ང་ཨ་ཞེ་ཨིན་ཟེར་ཅིག་དབང་ཚད་བཟུང་ཞིནམ་ལས་ཡ་ཁྱོད་ཟ་ཤིག་ཁྱོད་སྒོམ་ཤིག་ཟེར་ཨ་ནི་བཟུམ་སྦེ་འབད་འབདཝ་མེན་མས་ཟེར་སླབ་མས་ལགས། མ་བཏུབ་བཏུབ་སྦེ་གུས་ཞབས་ཞེ་ས་དང་བཅས་པའི་གི་ཐོག་ལས་སྦེ་ད་ཨ་ནི་སྦེ་ཕུལ་ཡི་ཟེར་ཨིན་པས་ལགས། ད་ཨ་ནི་སྦེ་འབདཝ་ད་ལུ་ལྕང་ལོ་སྟོན་པའི་གི་རྒྱུ་ནོར་ལོངས་སྤྱོད་འདི་ཚུ་ཆུད་ཟོས་མ་འགྱོ་བར་ད་ཨ་ནི་སྦེ་ཆོས་ཕྱོགས་སུ་བཏང་ཞིནམ་ལས་ཟླཝ་གཅིག་གི་ཚུན་ཚོད་ཀྱི་བར་ན་ལུ་ད་ཨ་ནི་སྦེ་འགོརཝ་ཨིན་པས་ཟེར་སླབ་མས། ད་ཨ་ནི་ཟླཝ་གཅིག་དེ་ཅིག་གི་བར་ན་ཁོ་ལུ་དེ་ལས་ལྕང་ལོ་སྟོན་པའི་གི་རྒྱུ་ནོར་ལོངས་སྤྱོད་འདི་ཚུ་ག་ར་ཏེ་བགོ་བཤའ་རྐྱབ་སྟེ་གི་སྦེ་ད་ཨ་ནི་སྦེ་བཏང་ཡི་ཟེར་ཨིན་པས་ལགས། ད་ཨ་ནི་འདི་ཚུ་འབད་ཐངས་ཨིན་མས་པ། ད་དེ་ལས་ད་དེ་ལས་ཨ་ནི་འབད་སོངམ་ད་ལུ་དེ་ལས་ད་ཟླཝ་དེ་གི་ཤུལ་མ་གི་ ཡར་ངོ་གི་ཚེས་10་གི་དུས་བཟང་དང་འཁྲིལ་ཏེ་གི་སྦེ་ད་སྲས་དགྲ་ལྷ་རྩེ་རྒྱལ་གྱིས་ཁོ་རའི་གི་ཡབ་རྒྱ་ཚ་ཞལ་དཀར་དང་ཨ་ནི་ཚུ་གི་དོན་དག་ལུ་བཞེངས་མི་གི་དེ་ལས་ཏེ་སྐུ་གསུང་ཐུགས་ཀྱི་རྟེན་འདི་ལུ་ཏེ་རབ་གནས་འདི་ཚུ་རྒྱས་ཤིང་རྒྱས་པ་གནང་མི་གི་སྐབས་ལུ་སྦྱིན་བདག་གི་ལྷག་བསམ་རྣམ་དག་རྒྱུ་ཕངས་སེམས་མེད་པར་བཏང་། དེ་ལས་ཏེ་རབ་གནས་མཛད་པའི་གི་བླམ་བྱིན་རླབས་ཅན་ཨ་ནི་སྦེ་གི་དེ་གི་རྟེན་འབྲེལ་འཛོམས་པ་ལས་བརྟེན་ཏེ་གི་སྦེ་དེ་ལས་ཏེ་ནམ་མཁའ་ལས་མར་ལུ་འཇའ་དང་འོད་ཀྱི་གུར་འདི་ཚུ་ཕུབ། རིན་པོ་ཆེ་དང་མེ་ཏོག་གི་ཆརཔ་འདི་ཚུ་བབས་ཏེ་གི་སྦེ་ད་ཨ་ནི་སྦེ་དེ་ལས་ཏེ་རྟེན་འབྲེལ་འདི་ཚུ་བཟང་ཡི་ཟེར་ཨིན་པས་ལགས། ད་ཨ་ནི་སྦེ་འབད་བའི་སྐབས་ལུ་དེ་ལས་ཏེ་བླ་མ་དང་སློབ་མ་སྦྱིན་བདག་འདི་ཚུ་དེ་ལས་ཏེ་ད་བློ་སེམས་མཐུན། གཅིག་གིས་གཅིག་ལུ་དད་པ་ཡིད་ཆེས་འདི་ཚུ་དག་སྣང་འདི་ཚུ་འགྱུར་བ་མེད་ནི་འདི་གིས་ད་ཨ་ནི་སྦེ་བཀྲ་ཤིས་པའི་གི་རབ་གནས་འདི་ཚུ་བླ་མ་གིས་མཛདཔ་ད་ལུ་ནམ་མཁའ་ལས་མར་ལུ་དེ་ལས་ལྷ་དང་སྲུང་མ་འདི་ཚུ་གདན་དྲངས། འདི་ཚུ་གིས་དེ་ལས་ཏེ་ཕྱག་གི་རབ་གནས་མེ་ཏོག་འདི་ཚུ་གཏོར་ས་འདི་ག་གིས་ད་ཧ་ལམ་ལས་དག་པ་འདི་ཚུ་གིས་ད་ཨ་ནི་སྦེ་མཐོང་ཅི་ཟེར་ཨིན་པས་ལགས། ད་དེ་ལས་ཏེ་རབ་གནས་འདི་ཚུ་མཇུག་བསྡུ་སྦེ་གེ་སར་རྒྱལཔོ་ཁོ་ར་དེ་ལས་ཏེ་ཕོ་བྲང་བསམ་གྲུབ་སྟག་རྩེ་ནང་ལུ་ཕོ་བྲང་བསམ་གྲུབ་སྟག་རྩེ་ནང་ལུ་ད་ཨ་ནི་སྦེ་བཞུགས་ཡི་ཟེར་ཨིན་པས་ལགས། དེ་ལས་གླིང་གཞན་ཆ་ཁྱབ་སྦེ་ཏེ་རང་རང་སོ་སོ་གི་ས་གོ་ནང་ལོག་དམ་པའི་གི་ཆོས་ལུ་ག་དེ་དྲག་དྲག་བརྩོན་ཏེ་གི་སྦེ་ཟླཝ་དག་པ་ཅིག་ད་ཨ་ནི་སྦེ་སོང་ཡི་ཟེར་ཨིན་པས་ལགས། ཏེ་དོ་རུང་ཨ་ནི་སྦེ་ཟླཝ་དག་པ་ཅིག་སྡོད་པའི་གི་མཐའ་མ་ལུ་དེ་ལས་ཏེ་ཨ་ནི་ཤེས་བྱ་མི་གི་ནུབ་ཨིན་མས་སྨོ་ལགས། དེ་ལས་ཨ་ནི་ནེའུ་ཆུང་སྒྲོན་ནེ་ཟེར་མི་འདི་ནེའུ་ཆུང་སྒྲོན་ནེ་ཟེར་མི་འདི་ད་ཨ་ནི་གིས་མོ་ནུབ་ཅིག་མོ་ཉལ་གྱི་རྨི་ལམ་ནང་ལུ་རྨི་ལམ་འདྲ་མ་འདྲ་ལེ་ཤ་མཐོང་སྟེ་གི་སྦེ་དེ་ལས་ཏེ་མོ་གི་གཉིད་ལམ་འདི་གི་རྟགས་མཚན་འདི་ལུ་བལྟཝ་ད་ལུ་ཨ་ཙི་ཅིག་གཉིད་ལམ་གྱི་རྟགས་མཚན་ལེགས་ཤོམ་ཅིག་མེདཔ་ཨིནམ་ཏེ་མོ་གིས་ཧ་གོ་ཞིན་ན་སྦེ་འབད་ཞིནམ་དེ་གི་ནངས་པ་དེ་འཕྲོ་ལས་ར་ཧ་སག་ལོང་སྟེ་གི་སྦེ་དེ་ལས་ཏེ་མོ་རའི་གི་དེ་ལས་ཏེ་མཆོད་ཁང་མོ་རའི་གི་མཆོད་བཤམ་ལྷ་ཁང་ཨ་ནི་གི་ནང་ན་ལུ་དེ་ལས་ཏེ་དྲོ་པ་གི་ཡོན་ཆབ་འདི་ཚུ་ཕུལ། སྤོས་དང་བསང་འདི་ཚུ་མ་བཏུབ་བཏུབ་སྦེ་ཕུལ་སྦེ་འབད་བའི་གི་ཤུལ་མ་ལུ་དེ་ལས་ཏེ་མོ་ར་གི་དྲོ་པ་གི་ཐུན་དང་ང་བཅས་ར་འབད་བ་ཅིན་དྲོ་པ་གི་ཐུན་དང་དྲོ་པ་གི་ཐུན་གྱི་རིམ་པ་འདུག་མེན་ན། ཨ་ནི་འདི་ཚུ་ག་ར་རྫོགས་པའི་གི་མཐའ་མ་ལུ་དེ་ལས་ཏེ་གེ་སར་རྒྱལཔོ་འདི་དྲོ་པ་གི་གསོལ་ཇ་བཞེས་པའི་གི་དུས་ཚོད་ནང་ལུ་ཕོ་བྲང་བསམ་གྲུབ་སྟག་རྩེ་ལུ་བྱོན་ཏེ་གི་སྦེ་གེ་སར་རྒྱལ་པོའི་གི་སྐུ་མདུན་ལུ་བཅར་ཏེ་གི་སྦེ་དེ་ལས་ཏེ་ད་གནང་བ་ཅིག་ཕུལ་སྦེ་ཏེ་རྨི་ལམ་གྱི་ལུང་བསྟན་ད་ཨ་ནི་ཚུ་མཐོང་ཚུལ་གྱི་ལོ་རྒྱུས་འདི་ཚུ་ཏེ་དེ་སྦེ་ཕུལ་ཡི་ཟེར་ཨིན་པས་ལགས། ལགས་སོ། ད་རེས་ཨ་ནཱ་བཞག་གེ་ལགས། འཕྲོ་འདི་ནངས་པ་ལུ།